ཨོ་ལགས་སོ། ཆོས་ཀྱི་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ་ཏེ། ད་རིས་རྒྱལ་སྲས་ལག་ལེན་གྱི་ཆོས་བཤད་འཕྲོ་མཐུད་དུམ་གྲ་ཅིག་ཞུ་དོ་ལགས། ད་རིས་རྒྱལ་སྲས་ལག་ལེན་ནང་ལས་སྐྱེས་བུ་ཆུང་ངུ་འབྲིང་ཆེན་པོ་གི་ད་ལམ་ཉམས་སུ་ལེན་ཐངས་ད་ཁག་གསུམ་ཡོད་པའི་ནང་ལས་ཏེ་སྐྱེས་བུ་ཆེན་པོ་བྱང་ཆུབ་སེམས་དཔའ་རྣམས་ཀྱི་ཏེ་ལམ་ཉམས་སུ་ལེན་ཐངས། ད་སྐྱེས་བུ་ཆེན་པོའི་སེམས་བསྐྱེད་ཉམས་སུ་ལེན་ཐངས་ཀྱི་སྐོར་ལས་ཞུ་མི་དེ། ད་དེ་ལས་འཕྲོ་མཐུད་ནང་ལས་མར་དུམ་གྲ་ཅིག་ཞུ་བ་ཅིན། འགྲོ་མང་འདུས་པའི་དབུས་སུ་འགའ་ཞིག་གིས། མཚང་ནས་བྲུས་ཤིང་ཚིག་ངན་སྨྲ་ན་ཡང་། དེ་ལ་དགེ་བཤེས་ཀྱི་འདུ་ཤེས་ཀྱིས། གུས་པར་འདུད་པ་རྒྱལ་སྲས་ལག་ལེན། ད་བྱང་ཆུབ་སེམས་དཔའ་རྣམས་ཀྱིས་བྱང་ཆུབ་ཀྱི་སེམས་དེ་ཁ་ཙམ་ཚིག་ཙམ་མ་ཡིན་པར་རང་གི་རྒྱུད་ལུ་སྐྱེས་ཏེ་གི་སྦེ་ཉམས་སུ་ལེན་པའི་གི་གནས་སྐབས་ནང་ལུ། ད་ལེན་ཐངས་འདི་ག་དེ་སྦེ་ལེན་དགོཔ་ཟེར་བ་ཅིན་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་བདག་གཞན་མཉམ་པའི་བྱང་ཆུབ་ཀྱི་སེམས་བསྒོམ་པ། བདག་གཞན་བརྗེ་བ་བྱང་ཆུབ་ཀྱི་སེམས་བསྒོམ་པ། བདག་བས་གཞན་གཅེས་ཀྱི་བྱང་ཆུབ་ཀྱི་སེམས་བསྒོམ་པ་ཟེར་གསུངས་ཡོདཔ་སྨོ་ཤིག། ད་ཨ་ནི་འབདཝ་ད་ད་རེས་འདི་ཚུ་མང་ཤོས་ར་དེ་བདག་གཞན་བརྗེ་བ་ཏེ་བྱང་ཆུབ་ཀྱི་སེམས་བསྒོམ་པ། ད་དེ་ཚུ་ཞུཝ་ཨིན། ད་ཨ་ནི་འབད་ནི་འགྲོ་མང་འདུས་པའི་དབུས་སུ། འགྲོ་ཟེར་མི་འདི་ད་ང་བཅས་ར་སྐྱེ་འགྲོ་སེམས་ཅན། མང་ཟེར་བ་ཅིན་ལེ་ཤ། འདུས་ཟེར་བ་ཅིན་དེ་ལས་ག་ཅི་ག་ལུ་ཚོགས་ཡོད་མི། དབུས་སུ་ཟེར་བ་ཅིན་དེ་གི་སྦུག་ལུ། འགའ་ཞིག་གིས་ཟེར་བ་ཅིན་མི་ག་རུང་བ་ཅིག་གིས་ཡང་ད་རང་ལུ་ད་མི་10 11ཨིན་རུང་འདྲ། བརྒྱ་སྟོང་ཨིན་ན་ཡང་འདྲ། ཨ་ནི་ག་ར་གཅིག་ཁར་ལུ་འཛོམས་ཡོད། ག་གིས་གོ་ས་གི་ས་གོ་ནང་ག་གིས་ཤེས་ས་གི་ས་གོ་ནང་ལུ་ད་གང་ཟག་གང་ཡང་རུང་བ་ཅིག་གིས་རང་ལུ་མཚང་ནས་བྲུས་ཤིང་ཚིག་ངན་སྨྲ་ན་ཡང་ཟེར། རང་གི་སྐྱོན་མཚང་ནས་བྲུས་ཟེར། འོ་ད་སྐྱོན་ཡོད་ཚད་ཅིག་སྐྱོན་མེད་རུང་ཁོ་ར་གིས་བཟོ་ཞིནམ་ལས་སླབ་ད། ཨ་ནི་བཟུམ་མའི་གི་ཚིག་ངན་པ་མ་འདྲཝ་རྣམ་པ་སྣ་ཚོགས། ད་ཁྱོད་དེ་མི་བཟོ་ཉེས་དྲགས་ཟེར། རིགས་ངན་དྲགས་ཟེར། བསམ་པ་ངན་དྲགས་ཟེར། འབད་བཞག་ངན་དྲགས་ཟེར། ཨ་ནི་བཟུམ་ད་ཁྱོད་དེ་ལས་ཤོབ་རྐྱབ་ཨའུ་རྐྱབ་ཟེར། མི་བསད་ཟེར། བཀྲ་མ་ཤིས་པ་ཨ་ནི་སྦེ་ཟེར། ཕུང་ཚ་དྲགས་ཟེར། ད་ཨ་ནི་བཟུམ་མའི་གི་བློ་ངན་པ་རྣམ་པ་སྣ་ཚོགས་ཅིག་སླབ་ཐོན་ཏེ་འབད་ས་ཅི་རུང་ཟེར་ལོ་རྒྱུས། ད་ཨ་ནི་ག་ར་ལུ་གོ་བརྡ་འཕྲོད་འབད་ཞིནམ་ལས་མི་ཆ་མཉམ་འཛོམས་ས་བཟུམ། ད་ད་རེས་ནངས་པ་བཟུམ་འབད་བ་ཅིན་ད་ང་བཅས་ཡུལ་ཅན་ད་ཨ་ནི་ཚུ་གི་ཐོག་ལུ་འབད་ས་ཅི་རུང་ད་ག་དེམ་ཅིག་ཁྱབ་བསྒྲགས་འགྱོ་དེས་སྨོ། ད་ཨ་ནི་བཟུམ་སྦེ་སླབ་ཐོན་ཏེ་འབད་ས་ཅི་རུང་ཡང་། དེ་ལ་དགེ་བཤེས་ཀྱི་འདུ་ཤེས་ཀྱིས། གུས་པར་འདུད་པ་རྒྱལ་སྲས་ལག་ལེན་ཡིན། ཟེར་ཏེ་ད་ཨ་ནི་ད་ཨ་ནི་ད་ང་བཅས་ར་ཆ་ཁྱབ་ཀྱིས་དེ་གི་ལན་འདི་ག་དེ་སྦེ་འཇལ་དགོཔ་ཟེར་བ་ཅིན་རང་ལུ་ཚིག་ངན་པ་རྣམ་པ་སྣ་ཚོགས་ཅིག་སྨྲ་མི་སྐྱོན་བརྗོད་མི་དེ་ལུ་ང་བཅས་ར་གིས་ད་ང་བཅས་ལུ་ད་བསྟོད་པ་རྐྱབ་བཅང་ས་འགྱོ། ད་ཨ་ནི་བཟུམ་སྦེ་འབད་མི་ཏེ་ལ་ལུ་ཅིག་གིས་བཅང་ས་འགྱོ་སྦེ་ལ་ལུ་ཅིག་གིས་སྙིང་ཐག་པ་ལས་དགའ་སྦེ་འབད་མི་ཏེ་ལེ་ཤ་ཐོན་འོང་སྨོ། ཏེ་ཏེ་སྐྱོན་འདི་དེ་ལས་གདོང་ཁ་ལུ་ད་ཨ་ནི་སོ་སོ་སླབ་མི་འདི་ད་ཐོན་ནི་ར་མེད་པ་སྨོ། ད་ཨ་ནི་བཟུམ་ཅིག་ཐོནམ་ད་ལུ་ང་བཅས་ཀྱིས་ཨ་ནི་ལུ་ད་ང་བཅས་ར་རྐྱེན་ངན་དགེ་བའི་བཤེས་གཉེན། སྔོན་བྱོན་གོང་མ་ཚུ་གིས་རྐྱེན་ངན་དགེ་བའི་བཤེས་གཉེན་ཡིན། འདྲེ་གདོན་དགེ་བའི་སྤྲུལ་པ་ཡིན་ཟེར་གསུངས་འདུག་པ། ཏེ་རྐྱེན་ངན་པ་ཨིན་མས་པ་སྨོ། ད་ཨ་ནི་ལོ་རྒྱུས་འདི་སླབ་འོང་མི་གནས་སྐབས་ནང་ལུ་ང་བཅས་ཀྱིས་བཟོད་པ་སྒོམ་ཚུགས་པ་ཅིན་ཁ་ཙ་གོང་ལུ་ཐོན་དོ་བཟུམ་སྦེ་ད་ང་བཅས་ལུ་ཕན་ཡོན་དཔག་ཏུ་མེད་པ་ག་དེམ་ཅིག་འདུག་སྨོ་ཤིག། ད་ཨ་ནི་འབད་ནི་འདི་གིས་ཡ་ད་ཁོ་གིས་ང་ལུ་སྐྱོན་ཨ་ནེམ་ཅིག་བརྗོད་འོང་མི་ག་ལས་ངེ་གི་རྒྱུད་ལུ་ཡོད་པའི་གི་དེ་ལས་ང་རྒྱལ་འདི་ཚུ་ཡང་དེ་ལས་ང་གིས་བཟོད་པ་སྒོམ་ཚུགས་པ་ཅིན་རང་བཞིན་གྱིས་མར་ཞི། ཞེ་སྡང་འདི་ཚུ་ཡང་རང་བཞིན་གྱིས་མར་ཞི་འགྱོཝ་ད་ལུ་དོན་ངོ་མ་ལུ་ཁོ་ང་ལུ་ཏེ་ཆ་རོགས་འབད་མི་ངེ་གི་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་སྒྲུབ་པའི་གི་བླ་མ་དགེ་བའི་བཤེས་གཉེན་བཟུམ་ཅིག་ཨིན་མས་ཟེར་གྱི་མནོ་བསམ་བཏང་སྟེ་གི་དགེ་བའི་བཤེས་ཀྱི་འདུ་ཤེས་ཀྱིས་གུས་པར་འདུད་པ་རྒྱལ་སྲས་ལག་ལེན་ཡིན། རང་གིས་ད་སྒོ་གསུམ་གུས་པའི་སྒོ་ལས་དོ་རུང་དེ་ལུ་གནམ་མེད་ས་མེད་ཀྱི་བཀའ་དྲིན་བསམ་སྟེ་གི་ཕར་འདུད་པ་ཅིན་ཏེ་དེ་ལས་ང་བཅས་ར་རྒྱལ་སྲས་བྱང་ཆུབ་སེམས་དཔའ་རྣམས་ རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་ཟེར་བ་ཅིན་ཡང་རྒྱལ་བ་རྫོགས་པའི་སངས་རྒྱས་ཀྱི་ཐུགས་ཀྱི་སྲས་བྱང་ཆུབ་སེམས་དཔའ་རྣམས་ཀྱིས་ད་ས་ལམ་གྱི་ཡོན་ཏན་རིམ་པ་བཞིན་དུ་རྫོགས་ཏེ་གི་སྦེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་ཁྱད་པར་ཅན་འདི་ར་ཨ་ནི་གཞན་གྱིས་ལོག་སྒྲུབ་སྟེ་གཞན་གྱིས་རང་ལུ་སྐྱོན་བརྗོད་འབད། གཞན་གྱིས་རང་ལུ་རྡུང་རྡེག་འབད། གཞན་གྱིས་རང་ལུ་བསད་དེ་འོང་ས་ཅི་རུང་ཨ་ནི་བཟོད་པ་སྒོམ་ནི་འདི་ཨིན། ད་ཨ་ནི་སྦེ་ཚུགས་པ་ཅིན་ད་ང་བཅས་ར་ཆ་ཁྱབ་ཀྱིས་བྱང་ཆུབ་ཀྱི་ལམ་འདི་ཁ་ཙམ་ཚིག་ཙམ་མ་ཡིན་པར་སྙིང་ཐག་པ་ནས་རང་གིས་ཉམས་སུ་ལེན་པའི་གི་རྟགས་མཚན་ཨིན། ད་ཨ་ནི་འབད་ནི་འདི་གིས་ད་གཞན་གྱིས་རང་ལུ་སྐྱོན་མཚང་སྣ་ཚོགས་ཅིག་བརྗོད་འོང་མི་གི་གནས་སྐབས་ནང་ལུ་ཏེ་རང་གི་བླ་མ་དགེ་བའི་བཤེས་གཉེན་རང་ཉིད་ཐར་པ་དང་ཐམས་ཅད་མཁྱེན་པའི་གི་ལམ་ལུ་ཡང་ཁྲིད་མཁན་ངན་སོང་གི་སྐྱེ་སྒོ་གཅོད་མཁན་ཅིག་ཨིན་པ་ལུ་གུས་པ་བསྐྱེད་དགོ་ཟེར་གྱི་ལོ་རྒྱུས་ཨིན་པས། ད་ཨ་ནི་ང་བཅས་ར་འབད་ཚུགས་པ་ཅིན་བསམ་གྱིས་མི་ཁྱབ་པའི་ཕན་ཡོན་ཐོབ་པས།